ཉིན་མཚན་སྣང་བ་མཐའ་ཡས་འོད་དཔག་མེད། རི་བོ་ཏཱ་ལར་མགོན་པོ་སྤྱན་རས་གཟིགས། ཟླ་ནག་སྐུ་ཤར་ཨོ་རྒྱན་པདྨ་འབྱུང་། སྐུ་གསུམ་དབྱེར་མེད་ཞབས་ལ་ཕྱག་བགྱིའོ། རྒྱ་གར་པཎ་ཆེན་བོད་ལ་བཀའ་དྲིན་ཆེ། པདྨ་འབྱུང་གནས་སྐུ་ལ་འདས་གྲོངས་མེད། ད་ལྟ་ལྷོ་ནུབ་སྲིན་པོའི་ཁ་གནོན་མཛད། ཨོ་རྒྱན་རིན་པོ་ཆེ་ལ་ཕྱག་བགྱིའོ། རི་ལས་སྐྱེས་པའི་རྟ་མཆོག་སྐུ། ཉི་མའི་འོད་སྲུང་ཉོན་མོངས་སེལ། བདུད་བཞི་རྣམ་པར་འཇོམས་མཛད་པའི། དཔའ་བོ་རྟ་མགྲིན་ཆེན་པོའི་ཞབས་ལ་ཕྱག་བགྱིའོ། ལྕང་ལོ་ཅན་གྱི་ཁང་བཟང་དམ་པ་རུ། གསང་སྔགས་རིག་སྔགས་ཀུན་གྱི་བདག་པོ་སྟེ། ལོག་འདྲེན་བགེགས་ཀྱི་ཚོགས་རྣམས་འཇོམས་མཛད་པའི། གསང་བའི་བདག་པོའི་ཞབས་ལ་ཕྱག་བགྱིའོ། ཡོན་ཏན་སངས་རྒྱས་ཀུན་དང་མཉམ་ན་ཡང་། བཀའ་དྲིན་སངས་རྒྱས་ཀུན་ལས་ལྷག་པའི་མགོན། རྩ་བའི་བླ་མའི་ཞབས་ལ་ཕྱག་བགྱིའོ། ལེགས་པར་བཤད་པའི་བློ་གྲོས་བསྐྱེད་དུ་གསོལ། ཟེར་ད་རེས་རང་ལུ་ལུས་དང་སེམས་གཉིསཔོ་འདི་བྱིན་མི་རང་གི་སྐྱེ་བ་འདི་གི་ཨ་པ་དང་ཨའི་གཉིསཔོ་འདི་གིས་གཙོས་པའི་མཁའ་ཁྱབ་ཀྱི་སེམས་ཅན་འདི་ཚུ་ག་ར་ཁམས་གསུམ་འཁོར་བ་སྡུག་བསྔལ་གྱི་རྒྱ་མཚོ་འདི་བཟུམ་ཅིག་ལས་བཏོན་ཞིནམ་ལས་སངས་རྒྱས་ཀྱི་གོ་འཕང་ལུ་བཀོད་ནི་ཨིན། འདི་གི་དོན་ལུ་ང་གིས་བླ་མ་པདྨ་འབྱུང་གནས་ཀྱི་རྣམ་ཐར་ཉན་ནི་ཨིན་ཟེར་བའི་བྱང་ཆུབ་ཀྱི་ཐུགས་རིན་པོ་ཆེ་འདི་ལེགས་ཤོམ་སྦེ་སྒོམ་སྟེ་གི་སྦེ་རྣམ་ཐར་འདི་གསན་ཏེ་བཀའ་དྲིན་བསྐྱང་གནང་ཟེར་དེ་སྦེ་ཞུ་ནི་ཨིན། ད་ད་རེས་ལེའུ་དྲུག་པ་འདི་ནང་ལུ་ཏེ་བདུད་པོ་མ་ཏྲཾ་རུ་ཏྲ་འདི་ག་དེ་སྦེ་བཏུལ་ཡི་ག་ག་དེ་སྦེ་དམ་བཏགས་ཅི་ག་ད་ཨ་ནི་གི་སྐོར་ལས་ཕུལ་ནི་ཨིན་ལགས། བདུད་པོ་མ་ཏྲཾ་རུ་ཏྲ་འདི་སྟེང་ལྷ་འོག་ཀླུ་བར་མི་སྲིན་དང་བཅས་པ་ག་ར་ཁོ་གི་འོག་ལུ་ཚུདཔ་ལས་བརྟེན་ཏེ་འཇིག་རྟེན་འདི་ནང་ལུ་འཁོར་བ་ལྷགཔ་འཁོར་བ་དྲགཔ་གཞན་ག་ཡང་མེད། འཇིག་རྟེན་འདི་ནང་ལུ་ར་ང་ར་ར་སྟོབས་དང་ནུས་པ་ཆེ་ཟེར་གནམ་མེད་ས་མེད་ང་རྒྱལ་ལངས་ཏེ་གི་སྦེ་སྡོདཔ་ད་ཁོ་ལུ་ལན་རྐྱབ་ཚུགས་མི་སྟེང་ལྷ་ལས་ཡང་མ་ཐོན་མི་འོག་ཀླུ་ལས་ཡང་མ་ཐོན་མི་བར་མི་ལས་ཡང་མ་ཐོན་མི་ག་དང་ག་གིས་ཡང་ཏེ་ཁོ་ལུ་མ་པ་ལས་ར་ཏེ་ལན་རྐྱབ་མི་ཅིག་ག་གིས་ཡང་ཐོན་མ་ཚུགས་པས། འདི་གི་སྐབས་སུ་ལུ་གནས་གཙང་མའི་གི་གནས་འདི་ལུ་རིགས་ལྔ་འབད་མི་ཅིག་ཡོད་པས། མི་ཆེ་བ་མི་གདུང་བ་ཤིན་ཏུ་མཐོང་བ་གྱ་ནོམ་སྣང་བ་འོག་མིན་ཟེར་གནས་ལྔ་འབད་མི་ཅིག་ཡོད་པས། ཏེ་ཨ་ནི་ལྔ་གི་ནང་ན་ལས་ཏེ་གནས་མཆོག་ཏུ་གྱུར་པ་འདི་ར་འོག་མིན་འདི་ཨིན། འོག་མིན་ཆོས་ཀྱི་དབྱིངས་ཀྱི་ཕོ་བྲང་ནང་ལས་ཏེ་ཆོས་སྐུ་སྟོན་པ་ཀུན་ཏུ་བཟང་པོ་འཁོར་དང་བཅས་པ་དང་སྟུག་པོ་བཀོད་པའི་ཞིང་ཁམས་ལས་ལོངས་སྤྱོད་རྫོགས་པའི་སྐུ་རྡོ་རྗེ་འཆང་ཆེན་པོ་འདི་ཚུ་དང་ལྕང་ལོ་ཅན་གྱི་གནས་མཆོག་དམ་པ་ནང་ལས་སྤྲུལ་སྐུ་ཕྱག་ན་རྡོ་རྗེ་འཁོར་དང་བཅས་པ་དང་བཀོད་པ་ལྷུན་གྱིས་གྲུབ་པའི་གཞལ་ཡས་ཟེར་མི་ནང་ལས་སྐུ་གསུམ་དབྱེ་བ་མེད་པའི་ཀུན་ཏུ་འཆང་ཆེན་འཁོར་དང་བཅས་པ་དང་ཤར་ཕྱོགས་མངོན་པར་དགའ་བའི་ཞིང་ཁམས་ལས་སངས་རྒྱས་རྡོ་རྗེ་སེམས་དཔའ་འཁོར་དང་བཅས་པ་དང་ལྷོ་ཕྱོགས་དཔལ་དང་ལྡན་པའི་ཞིང་ཁམས་ལས་སངས་རྒྱས་རིན་ཆེན་འབྱུང་ལྡན་འཁོར་དང་བཅས་པ་དང་ནུབ་ཕྱོགས་བདེ་བ་ཅན་གྱི་ཞིང་ཁམས་ལས་སངས་རྒྱས་སྣང་བ་མཐའ་ཡས་འཁོར་དང་བཅས་པ་དང་དབུས་བྱང་ཆུབ་ཀྱིས་བརྒྱན་པའི་ཞིང་ཁམས་ལས་སངས་རྒྱས་རྣམ་པར་སྣང་མཛད་འཁོར་དང་བཅས་པ་དང་བྱང་རྣམ་པར་དག་པའི་ཞིང་ཁམས་ལས་སངས་རྒྱས་དོན་ཡོད་གྲུབ་པ་འཁོར་དང་བཅས་པ་རྣམས་དང་། གཞན་ཡང་སངས་རྒྱས་ལེ་ཤ་ཅིག་ར་གྱངས་ཁ་མ་ཆོདཔ་ཅིག་ཨེམ་ཅིག་ཨིན་ཟེར་གྱངས་ཁ་རྐྱབ་རུང་རྐྱབ་མ་ཚུགས་པའི་སངས་རྒྱས་ལེ་ཤ་ཅིག་ག་ར་གཅིག་ཁར་འཛོམས་ཞིནམ་ལས་གསུང་གྲོས་དེ་སྦེ་གནང་ནུག། སངས་རྒྱས་མཐུ་ཡིས་རུ་ཏྲ་མ་བཏུལ་ན། སངས་རྒྱས་བསྟན་པ་མི་འཕེལ་ངན་འགྲོར་ལྟུང་། ཀུན་ཏུ་ལོག་པར་བྱེད་པའི་ལུས་ལ་ནི། གཤེད་མའི་མཚོན་ཆ་རྣམས་ཀྱིས་གདབ་པར་རུང་། སྔོན་ཆད་བྱས་པ་ཐམས་ཅད་མ་སྨིན་ན། བདེན་པ་རབ་ཀྱིས་རྒྱལ་བ་ཟིན་པར་འགྱུར། འཇིགས་པར་གྱུར་པ་མ་ཡིན་ནོན་པར་བགྱི། ཟེར། དེ་གི་དོན་དག་འདི་སངས་རྒྱས་ཆ་ཁྱབ་ཀྱི་མཐུ་དང་ནུས་པ་འདི་ཚུ་གིས་བདུད་པོ་མ་ཏྲཾ་རུ་ཏྲ་འདི་མ་བཏུལ་ད་ས་ཅིན་འཇིག་རྟེན་ནང་ལུ་སངས་རྒྱས་ཀྱི་བསྟན་པ་དར་མི་ཚུགས། སངས་རྒྱས་ཀྱི་བསྟན་པ་འདི་ར་མ་དར་བ་ཅིན་འགྲོ་བ་སེམས་ཅན་འདི་ཚུ་གིས་སྡིག་པ་ག་ཅི་ཨིན་ན་དགེ་བ་ག་ཅི་ཨིན་ན་མ་ཤེས་པར་སྡིག་པ་གི་ལཱ་བསགས་ས་ར་འབད། དེ་ལས་སེམས་ཅན་འདི་ཚུ་ག་ར་ངན་སོང་གསུམ་ལུ་ལྷུང་སྟེ་གི་སྦེ་འགྱོ་ནི་ཨིན་པས། དེ་ལྟ་བུ་ན་བུ་ལམ་ལོག་པ་འབད་དེ་ར་སྡོད་མི་གི་ཏེ་བདུད་པོ་མ་ཏྲཾ་རུ་ཏྲ་འདི་གི་གཟུགས་ལུ་མཚོན་ཆ་རྣམ་པ་སྣ་ཚོགས་ཀྱིས་ཁོ་གི་གཟུགས་ལུ་བཏབ་ད་ཅི་རུང་བཏབ་ས་ཅི་རུང་ཡང་ཁྱད་མེད། ཧེ་མ་ལས་ད་ལྟོ་ཚུན་ཚོད་ཀྱི་བར་དུ་ཁོ་གིས་བསགས་ཏེ་ཡོད་པའི་གི་སྡིག་པའི་གི་རྣམ་སྨིན་འདི་ཚུ་ད་མྱོང་ནི་གི་དུས་ལུ་རནམ་ཨིན་ད་ཁོ། ད་དེ་སྦེ་མེན་པར་ང་བཅས་ར་སངས་རྒྱས་འདི་ཚུ་འགྲོ་བ་སེམས་ཅན་འདི་ཚུ་སྡུག་བསྔལ་མྱོངམ་ད་ལུ་ང་བཅས་ར་དེ་སྦེ་ག་ནི་ཡང་མ་འབད་བར་སྡོད་ད་པ་ཅིན་ཏེ་ང་བཅས་ར་སངས་རྒྱས་འདི་ཚུ་གིས་འགྲོ་བ་སེམས་ཅན་གྱི་དོན་མཛད་མི་འདི་ཡང་ཁུངས་མེདཔ་ཅིག་ལུ་འགྱུར་ནི་ཨིན་པས། ད་དེ་འབདཝ་ལས་བརྟེན་ཏེ་གིས་སྦེ་ད་ཁོ་བཏུལ་ནི་གི་དུས་ལུ་བབ་རན་ཆི་ཡི། དུས་ལུ་རན་ཆི་ཡི་ཟེར་དེ་སྦེ་བསྟུན་གྲོས་རྐྱབ་སྟེ་གིས་སྦེ་ག་ར་བསྟུན་གྲོས་འདི་ལུ་མ་བཏུབ་པས། སངས་རྒྱས་གཅིག་གིས་ཡང་མ་གསུངས་པར་ག་ར་ཏེ་ཞལ་འཆམ་སོ་ནུག། དེ་ལས་སངས་རྒྱས་ཆ་ཁྱབ་ག་ར་གིས་ཡ་ད་བདུད་པོ་མ་ཏྲཾ་རུ་ཏྲ་འདི་བཏུལ་མི་འདི་ག་གིས་བཏུལ་བ་ཅིན་དྲག་ག། ད་ཁོ་བཏུལ་བའི་གི་ལས་འཕྲོ་ག་ལུ་འདུག་ག་ཟེར་དེ་སྦེ་གཟིགསཔ་ད་ལུ་ཏེ་དགེ་སློང་ཐུབ་དཀའ་གཞོན་ནུ་དང་དགེ་སློང་དད་འཕགས་ཟེར་མི་གཉིསཔོ་འདི་ཐུབ་དཀའ་གཞོན་ནུ་འདི་ཁོ་རའི་གི་རྩ་བའི་བླ་མ་ཨིན། དད་འཕགས་འདི་ཁོ་རའི་གི་ཆོས་གྲོགས་ཨིན། ཁོ་རའི་གི་རྩ་བའི་བླམ་ཐུབ་དཀའ་གཞོན་ནུ་དང་དགེ་སློང་དད་འཕགས་ཁོ་རའི་གི་ཆོས་གྲོགས་དགེ་སློང་དད་འཕགས་ཁོ་གཉིས་ཀྱིས་བཏུལ་བ་ཅིན་བཏུལ་ཚུགས་ནི་ཨིན་པས། དེ་སྦེ་མཁྱེན་ཞིནམ་ལས། དེ་གི་སྐབས་སུ་ལུ་སློབ་དཔོན་ཐུབ་དཀའ་གཞོན་ནུ་འདི་རྡོ་རྗེ་སེམས་དཔའ་སྦེ་སངས་རྒྱས་ཚར་ནུག། དགེ་སློང་དད་འཕགས་འདི་དཔལ་ཕྱག་ན་རྡོ་རྗེ་སྦེ་བཞུགས་ཏེ་འགྲོ་བ་སེམས་ཅན་གྱི་དོན་བསམ་གྱིས་མི་ཁྱབ་པ་སྦེ་མཛད་དེ་གི་སྦེ་བཞུགས་ཡོདཔ་ཨིན་པས། དེ་ལས་དཔལ་རྡོ་རྗེ་སེམས་དཔའ་དང་ཕྱག་ན་རྡོ་རྗེ་གཉིས་ཆ་ར་སངས་རྒྱས་འདི་ཚུ་གི་སྐུ་མདུན་ལུ་ལྷོད་ནུག། དེ་གི་སྐབས་སུ་ལུ་ཕྱོགས་བཅུ་ནང་ལུ་བཞུགས་པའི་སངས་རྒྱས་འདི་ཚུ་ག་ར་གིས་གསུང་མཐུན་ཏེ་དབང་བསྐུར། བྱིན་གྱིས་འདི་ཚུ་མ་བཏུབ་བཏུབ་སྦེ་བརླབས་གནང་། རབ་གནས་འདི་ཚུ་ཡང་མཛད་དེ་གི་སྦེ་དེ་ལས་བཀའ་དེ་སྦེ་གནང་ནུག། སྤྱན་རས་གཟིགས་དབང་སྒྲོལ་མ་མཚན་རྟགས་བཟུང་། རྟ་གདོང་ཕག་གདོང་ཞལ་གྱིས་ནོན་པར་བགྱི། ལེགས་པར་གསུང་བའི་བཀའ་གྲོས་འདི་ལ་བབ། དེ་གི་དོན་དག་འདི་ད་ལྟོ་ཚུན་ཚོད་ཀྱི་བར་དུ་ལུ་དུས་གསུམ་གྱི་སངས་རྒྱས་འདི་ཚུ་གིས་ལེགས་པའི་བསྟུན་གྲོས་གནང་མི་ཆ་ཁྱབ་ད་དུས་ལུ་དུས་ཚོད་ལུ་རན་ར་རན་ཅི། ད་དཔལ་རྡོ་རྗེ་སེམས་དཔའ་དང་དཔལ་ཕྱག་ན་རྡོ་རྗེ་ད་ཁྱེད་གཉིས་ཀྱིས་བདུད་པོ་མ་ཏྲཾ་རུ་ཏྲ་འདི་བཏུལ་དགོཔ་ཨིན། ད་དཔལ་རྡོ་རྗེ་སེམས་དཔའ་གིས་ཏེ་དཔའ་བོ་རྟ་མགྲིན་གྱི་སྐུ་རུ་བཞེངས་ཞིནམ་ལས་ཏེ་བདུད་པོ་མ་ཏྲཾ་རུ་ཏྲ་འདི་བཏུལ་ཟེར་དེ་སྦེ་བཀའ་གནང་། དཔལ་ཕྱག་ན་རྡོ་རྗེ་གིས་ཡང་བདུད་པོ་མ་ཏྲཾ་རུ་ཏྲ་བཏུལ་ཟེར་དེ་སྦེ་བཀའ་གནང་ནུག། དུས་གསུམ་གྱི་སངས་རྒྱས་འདི་ཚུ་གིས་བཀའ་གནང་དོ་བཟུམ་སྦེ་ར་དཔལ་རྡོ་རྗེ་སེམས་དཔའ་དཔའ་བོ་རྟ་མགྲིན་གྱི་སྐུ་རུ་བཞེངས་ཞིནམ་ལས་སྐུ་གཟུགས་ཀྱི་རྣམ་འགྱུར་དང་ཆ་ལུགས་འདི་ཚུ་ག་དེ་སྦེ་ཡོད་གོ་ཟེར་བ་ཅིན་དཔལ་རྟ་མགྲིན་གྱི་སྐུ་གཟུགས་ལས་གནམ་མེད་ས་མེད་མེ་ཡེ་ཤེས་ཀྱི་མེ་གནམ་མེད་ས་མེད་འབར། གར་གྱི་ཉམས་དགུ་གིས་བསྟན། གར་གྱི་ཉམས་དགུ་ཟེར་མི་འདི་སྒེག་པ་དང་དཔའ་བ་མི་སྡུག་པ་འདི་ལུ་ཏེ་སྐུ་ལུས་ཀྱི་ཉམས་གསུམ་ཟེར་དེ་སྦེ་སླབ་ཨིན། དྲག་ཤུལ་དང་བཞད་གད་འཇིགས་སུ་རུང་བ་ཟེར་མི་འདི་ལུ་ངག་གི་ཉམས་གསུམ་ཟེར་སླབ་ཨིན། སྙིང་རྗེ་དང་རྔམ་པ་ཞི་བ་འདི་ལུ་ཏེ་ཡིད་ཀྱི་ཉམས་གསུམ་ཟེར་དེ་སྦེ་སླབ་ཨིན། དཔའ་བོ་རྟ་མགྲིན་གྱི་སྐུ་གཟུགས་འདི་མཇལ་བ་ཅིན་གནམ་མེད་ས་མེད་འཇའ་ཆི་ཆི། དེ་ཡང་ཕོ་རྒས་གཉའ་རྒོད་ཅིག་བཟུམ་སྦེ་གནམ་མེད་ས་མེད་སྟོབས་དང་ནུས་པ་དང་ལྡན་མི། སྐུ་གཟུགས་འདི་ལུ་ཏེ་འཇའ་ཆི་ཆི་ཟེརཝ་མ་པ་ལས་ར་མེད། གནམ་མེད་ས་མེད་འདྲོག་སི་སི་ཅིག། ཨ་ནི་འདི་ལུ་ཏེ་ལུས་ཀྱི་ཉམས་གསུམ་ཟེར་དེ་སྦེ་སླབ་ཨིན། ཞལ་ལས་གསུང་རེ་གསུང་ཚད་ཅིག་ག་ར་གནམ་མེད་ས་མེད་སྒྲ་སྐད་དེ་གིས་སྦེ་གསུང་། ཞལ་ལས་ག་ཅི་ར་མཛད་དེ་གིས་སྦེ་ས་ཅི་རུང་གནམ་མེད་ས་མེད་དགོད་བྲ། དེ་ཡང་ཞལ་ལས་ག་ཅི་ར་གསུང་ཚད་ཅིག་ག་ར་གནམ་མེད་ས་མེད་འདྲོག་སི་སི་ཅིག་སྦེ་དབང་དུ་བསྡུ་ཚུགས་པའི་གི་ཚིག་འདི་ཚུ་གསུང་མི་འདི་ལུ་ཏེ་ངག་གི་ཉམས་གསུམ་ཟེར་དེ་སྦེ་ཞུཝ་ཨིན། སྡིག་པའི་ལཱ་བསགས་བསགསཔ་འབད་མི་ཆ་ཁྱབ་ལུ་ཐུགས་གནམ་མེད་ས་མེད་ཁྲོ་བོ་ཁྲོ་བོ་སྦེ་ལངས། སེམས་ཅན་འདི་ཚུ་སྡུག་བསྔལ་མྱོང་སྡོད་མི་ཆ་ཁྱབ་ལུ་ཐུགས་སྙིང་རྗེ་བཞེས། འདི་གཉིས་ཆ་ར་ཏེ་ཆོས་ཉིད་སྟོང་པ་ཉིད་ཀྱི་དབྱིངས་ལས་མ་འདའ་མི་འདི་ལུ་ཞི་བ་ཟེར། ཨ་ནི་འདི་ལུ་ཡིད་ཀྱི་ཉམས་གསུམ་ཟེར་དེ་སྦེ་ཞུཝ་ཨིན། ཏེ་དཔའ་བོ་རྟ་མགྲིན་ཆེན་པོ་གིས་ཏེ་གར་དགུ་གི་ཉམས་དང་ལྡན་པ་སྦེ་སྤྲུལ་ཞིནམ་ལས་བདུད་པོ་མ་ཏྲཾ་རུ་ཏྲ་སྡོད་སའི་གི་ས་གོ་རི་མ་ལ་ཡ་ཡི་གནམ་ལྕགས་ཀྱི་རི་གི་རྩེ་མོ་ལུ་ དཔའ་བོ་རྟ་མགྲིན་ཡབ་དང་ཡུམ་འཕུར་ཏེ་གི་སྦེ་དེ་ཁར་ལུ་ཕེབས་ནུག། དཔའ་བོ་རྟ་མགྲིན་ཡབ་ཡུམ་གྱིས་བདུད་པོ་མ་ཏྲཾ་རུ་ཏྲ་གི་ཕོ་བྲང་གི་སྒོ་ཁར་ལུ་ཕེབས་ཏེ་གི་སྦེ་གཟིགསཔ་ད་ལུ་ཕོ་བྲང་འདི་གི་སྒོ་བཞི་འབད་མི་ཅིག་འདུག། སྒོ་བཞི་གི་སྒོ་གསུམ་ཡང་རེ་རེ་སྦེ་ཡོད་དོ་མས། དེ་ཡང་སྟག་གི་མགུ་ཏོ་འབད་མི་ཅིག། ཕག་གི་མགུ་ཏོ་འབད་མི་ཅིག། སེང་གེ་གི་མགུ་ཏོ་འབད་མི་ཅིག། རོ་ཁྱི་གི་མགུ་ཏོ་འབད་མི་ཅིག། བསྡོམས་ཀྱིས་བཞི། ཨ་ནི་སྒོ་གསུམ་རེ་རེ་གིས་སྒོ་རེ་རེ་སྲུང་སྟེ་གི་སྦེ་སྡོད་ནུག། དེ་ལས་དཔལ་རྟ་མགྲིན་གྱིས་སྒོ་གསུམ་འདི་ཚུ་ག་ར་ལུ་བྱིན་གྱིས་བརླབས་བཏང་མི་ག་ལས་ཁོང་ཆ་ཁྱབ་ཡང་སེམས་ལུ་ཡོད་པའི་ཉོན་མོངས་པའི་གི་སེམས་འདི་ཚུ་ག་ར་ཞི་འགྱོ་ཞིནམ་ལས་གནམ་མེད་ས་མེད་སེམས་ཅན་ལུ་བྱམས་པ་དང་སྙིང་རྗེ་ཡོད། ཆོས་ལུ་དད་པ་ཡོད་པའི་གི་སེམས་དང་ལྡན་པ་སྦེ་འགྱོ། དེ་གི་རྟགས་མཚན་ལུ་ཡང་སྒོ་གསུམ་འདི་ཚུ་ཡང་ཕྱི་ཁ་ལུ་གི་རྣམ་པ་ཡང་སྟག་གི་གདོང་ཅན་ཡོད་མི་འདི་སྟག་གི་གདོང་དཀརཔོ་སྦེ། ཕག་གི་གདོང་ཡོད་མི་འདི་གནགཔོ་སྦེ། སེང་གེ་གི་གདོང་ཡོད་མི་འདི་དམརཔོ་སྦེ། རོ་ཁྱི་གི་གདོང་ཡོད་མི་འདི་ལྗང་ཁུ་སྦེ། ཏེ་སྒོ་གསུམ་འདི་ཡང་ཕྱི་ཁ་དང་ནང་ཁོག་ནང་ག་ར་ཏེ་འགྱུར་བཅོས་འགྱོ་ཞིནམ་ལས་དཔལ་རྟ་མགྲིན་གྱི་བཀའ་ཡི་འཁོར་དུ་འདུས་ཏེ་གི་སྦེ་ཡར་སོ་ནུག། དཔལ་རྟ་མགྲིན་ཡབ་ཡུམ་བདུད་པོ་མ་ཏྲཾ་རུ་ཏྲ་གི་ཕོ་བྲང་གི་ནང་ན་ལུ་བྱོན་ཏེ་གི་སྦེ་གཟིགསཔ་ད་ལུ་དོ་རུང་ཕོ་བྲང་གི་ནང་ན་བདུད་པོ་མ་ཏྲཾ་རུ་ཏྲ་གི་སྲུང་འཁོརཔ་བརྒྱད་འབད་མི་ཅིག་འདུག། དེ་ཡང་སེང་གེ་གི་མགུ་ཏོ་འབད་མི་ཅིག། སེམས་ཅན་སྟག་གི་མགུ་ཏོ་འབད་མི་ཅིག། སེམས་ཅན་འམ་གྱི་མགུ་ཏོ་འབད་མི་ཅིག། སེམས་ཅན་སྤྱང་ཀི་གི་མགུ་ཏོ་འབད་མི་ཅིག། སེམས་ཅན་བྱ་རྒོད་ཀྱི་མགུ་ཏོ་འབད་མི་ཅིག། སེམས་ཅན་འདམ་བྱ་གི་མགུ་ཏོ་འབད་མི་ཅིག། སེམས་ཅན་ཨོ་ལ་གི་མགུ་ཏོ་འབད་མི་ཅིག། སེམས་ཅན་བྱ་འུགཔ་གི་མགུ་ཏོ་འབད་མི་ཅིག། ཨ་ནི་བརྒྱད་ཀྱིས་བདུད་པོ་མ་ཏྲཾ་རུ་ཏྲ་འདི་ནང་ན་ལས་སྲུང་སྟེ་གི་སྦེ་སྡོད་ནུག་ཟེར། དེ་ཚུ་ལས་ཡང་དཔལ་རྟ་མགྲིན་གྱིས་བྱིན་གྱིས་བརླབས་བཏང་མི་ག་ལས་དེ་ཚུ་ཡང་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ནང་ན་ལུ་སྡིག་པའི་གི་སེམས་དང་ཁྲོ་བའི་གི་སེམས་ལ་སོགས་པ་ཡོད་མི་ག་ར་ཞི། ཕྱི་ཁ་ལུ་ཡང་བཟོ་ལྟ་འདི་ཚུ་ག་ར་འགྱུར་བཅོས་འགྱོ་ཞིནམ་ལས་སེང་གེ་གི་མགོ་ཅན་འདི་ཚུ་ག་ར་གནས་དག་སྟེ་གི་སྦེ་ཕྲ་མེན་མ་བརྒྱད་ཟེར་མི་ལུ་འགྱུར་ཞིནམ་ལས་དཔལ་རྟ་མགྲིན་ཡབ་ཡུམ་གྱི་བཀའ་ཡི་འབངས་སུ་གྱུར་སོ་ནུག། དོ་རུང་ཕོ་བྲང་འདི་གི་ནང་ན་ལུ་བྱོན་སྦེ་གཟིགསཔ་ད་ལུ་དོ་རུང་འདི་གི་ནང་ན་ལུ་བདུད་པོ་མ་ཏྲཾ་རུ་ཏྲ་གི་ནང་ན་གི་སྲུང་སྐྱོབ་ཁོ་རའི་སྦོ་ལོགས་ཁ་གི་སྲུང་སྐྱོབ་ཨིན་པས། བརྒྱད་འབད་མི་ཅིག་འདུག་ཟེར། དེ་ཡང་བདུད་དང་སྲིན་པོ་འདི་ཚུ་གི་བུམོ་ཙང་ས་ར་ཨིན་པས། དེ་ཡང་མྱོས་བྱེད་མ་ཟེར་མི། སྐྲག་བྱེད་མ་ཟེར་མི། དྲི་མེད་མ་ཟེར་མི། རྐང་པ་མ་ཟེར་མི། ཕོར་ཐོགས་མ་ཟེར་མི། གཞོང་ཐོགས་མ་ཟེར་མི། བརྒྱད་འབད་མི་ཅིག་འདུག་ཟེར། དེ་ཚུ་ལས་ཡང་དཔལ་རྟ་མགྲིན་གྱིས་བྱིན་གྱིས་བརླབས་ཏེ་གི་བཏངམ་ད་དེ་ཚུ་ཡང་ནང་ན་གི་སེམས་སྡིག་པའི་གི་སེམས་དང་དེ་ལས་ཁྲོ་བའི་གི་སེམས་འདི་ཚུ་ག་ར་ཞི་སྟེ་བྱང་ཆུབ་སེམས་དཔའི་གི་སེམས་དང་ལྡན་པ་སྦེ་སོང་། ཕྱི་གི་རྣམ་འགྱུར་འདི་ཚུ་ཡང་ག་ར་འགྱུར་ཏེ་གི་སྦེ་ཀེའུ་རི་མ་གནས་ཀྱི་མ་མོ་བརྒྱད་ཟེར་མི་ལུ་བྱུང་ཡི། དེ་ལས་འདི་ཚུ་ཡང་ག་ར་དཔལ་རྟ་མགྲིན་གྱི་བཀའ་ཡི་འབངས་སུ་ལུ་འགྱུར་ཚུགས་པས། དེ་ལས་དཔལ་རྟ་མགྲིན་ཡབ་ཡུམ་བདུད་པོ་མ་ཏྲཾ་རུ་ཏྲ་ཉལ་སའི་གི་ཁང་མིག་ནང་ལུ་བྱོན་ཏེ་གི་སྦེ་གཟིགསཔ་ད་བདུད་པོ་མ་ཏྲཾ་རུ་ཏྲ་འདི་ཤ་འཚོལ་བར་ཡར་སོངམ་ལས་བརྟེན་ཏེ་ཁོ་ར་སྡོད་སའི་ས་གོ་ནང་མིན་འདུག། ནང་ན་འགྱོ་སྟེ་གི་སྦེ་གཟིགསཔ་ད་ལུ་ཏེ་བདུད་པོ་མ་ཏྲཾ་རུ་ཏྲ་གི་གནསམོ་འདི་མིང་འདི་ཀྲོ་དྷི་ཤྭ་རི་མ་ཟེར་སླབ་ཨིན་པས། ཏེ་ཨ་ནི་འདུག་ཟེར། དེ་ལུ་ཡང་དཔལ་རྟ་མགྲིན་གྱིས་བྱིན་གྱིས་བརླབས་ཏེ་དཔལ་རྟ་མགྲིན་གྱི་ཞལ་ལས་ཧེ་རུ་ཀ་ཟེར་མི་ཅིག་གསུངམ་ཙམ་ཅིག་གིས་ར་ཏེ་ཀྲོ་དྷི་ཤྭ་རི་མ་གི་གཟུགས་ལུ་ཨ་ལུ་ཅིག་ཆགས་ཅི་པས་ཟེར། ཨ་ལུ་འདི་ཡང་དུས་ཚོད་ཅིག་གི་ནང་འཁོད་ནང་ར་སྐྱེས་ཏེ་གི་སྦེ་མིང་ཡང་བཅོམ་ལྡན་འདས་བཛྲ་ཧེ་རུ་ཀ་ཟེར་མི། ཨ་ལུ་འདི་ཡང་ཞལ་གསུམ་ཡོད་མི་ཕྱག་དྲུག་ཡོད་མི་གནམ་མེད་ས་མེད་ཀྱི་ཁྲོ་བོའི་གི་རྣམ་འགྱུར་དང་ལྡན་མི་ཅིག་བྱུང་ཡི་ཟེར། དེ་ལས་དཔལ་རྟ་མགྲིན་ཡབ་ཡུམ་གྱིས་བདུད་པོ་མ་ཏྲཾ་རུ་ཏྲ་གི་ཕོ་བྲང་འདི་གི་ཐོག་ཁ་ལས་དཔལ་རྟ་མགྲིན་གྱི་ཞལ་ལས་སྟག་གི་སྐད་ཐེངས་པ་གསུམ་རྐྱབ། དཔལ་རྟ་མགྲིན་གྱི་ཡུམ་རྡོ་རྗེ་ཕག་མོ་གི་ཞལ་ལས་ཕག་གི་སྐད་ཐེངས་པ་ལྔ་རྐྱབ་བཏང་མི་ག་ལས་བདུད་པོ་མ་ཏྲཾ་རུ་ཏྲ་འདི་གིས་ཡ་ད་འབདན་ངེ་གི་ཕོ་བྲང་འདི་ནང་ལུ་གནོདཔ་བཀལ་མི་ཚུ་འདི་མེན་ནོ། གནམ་མེད་ས་མེད་སེམས་ལུ་ཏེ་ད་འདྲོག་ཅིག་འཐབ་སྟེ་གི་སྦེ་ཡུདཔ་ཐེངས་ཅིག་གི་ནང་འཁོད་ནང་ལུ་ ཏེ་དཔལ་རྟ་མགྲིན་ཡབ་ཡུམ་གྱི་གདོང་ཁ་ལུ་ལྷོད་ཅི། ལྷོད་དེ་གི་སྦེ་དེ་ལས་ཁོ་གིས་དེ་སྦེ་སླབ་ནུག། རྟ་ཕ་མགྲིན་པོ་ཁྱུང་གིས་ཇི་སྐད་ཟེར། འཇིག་རྟེན་ལྷ་དང་ལྷ་མིན་ལ་སོགས་པ། ཀུན་གྱིས་ང་ཡི་ཡོན་ཏན་བརྗོད་ཅིང་བསྔགས། གུས་པའི་སེམས་ཀྱིས་ང་ཡི་ཞལ་ལ་ལྟ། ང་ནོན་མ་ཡིན་ཁྱོད་རང་བདེ་བར་འདུག། སྔོན་དུས་ཟུར་གྱིས་འབད་ཀྱང་ང་མ་ནོན། དེ་གི་དོན་དག་འདི་ཝའི་ཁྱེད་གཉིས་ཀྱི་མགུ་ཏོ་ལུ་ཡོད་པའི་རྟ་འདི་དང་ཕགཔ་འདི་གིས་གནམ་མེད་ས་མེད་སྐད་རྐྱབ་སྟེ་གིས་ག་ཅི་སླབ་ཨིན་ཟེར། འཇིག་རྟེན་འདི་ནང་ལུ་ལྷ་དང་མི་ལྷ་མ་ཡིན་ལ་སོགས་པ་འདི་ཚུ་ག་ར་ང་ལུ་བལྟ་སྟེ་གིས་སྦེ་ངེ་གི་ཡོན་ཏན་སླབ། ང་ལུ་བསྟོད་པ་ཕུལ་ཏེ་གིས་སྦེ་སྡོད་པས། ཁོང་གི་སེམས་འདི་ལུ་ཡང་ང་ལུ་གུས་ཞབས་ཡོད། གུས་ཞབས་ཡོདཔ་ལུ་བརྟེན་ཏེ་གིས་སྦེ་ང་ལུ་ལ་རེ་སྟེ་གིས་སྦེ་སྡོད་དགོ། ཁྱོད་ལྟ་བུ་ཁྱོད་འབད་ཚེ་ཁྱོད་ཀྱི་རྟ་གི་སྐད་ཅིག་དང་ཕགཔ་གི་སྐད་རྐྱབ་ཙམ་ཅིག་གིས་ང་ཁྱོད་ཆ་ཁྱབ་ཀྱིས་ཟིལ་གྱིས་གནོན་ཚུགས་འོང་ཟེར་མནོ་ཨིན་ན། གནོན་ཚུགས་ག་མི་ཚུགས་ག་ས་ཅིག་བལྟ་གེ། འཇིག་རྟེན་འདི་ནང་ལུ་ང་བ་ལྷགཔ་ག་ཡང་མེད། ང་ལུ་འདྲོག་འདྲོག་འབད་ཚུགས་མི་ག་ཡང་མེད་ཟེར། དེ་སྦེ་གནམ་མེད་ས་མེད་ང་རྒྱལ་ལངས་ཏེ་གིས་སྦེ་འབདཝ་ད་ལུ་ཁོ་གིས་དེ་སྦེ་སླབ་ཙམ་ཅིག་གིས་དཔལ་རྟ་མགྲིན་གྱིས་བདུད་པོ་མ་ཏྲཾ་རུ་ཏྲ་ཆབ་གསང་རྒྱབ་བཏང་ས་གི་ཧོ་ཀ་ནང་ལས་འཛུལ་ཏེ་གིས་སྦེ་ཁོ་གི་ཕོཝ་ནང་ལུ་འཛུལ་སོ་ནུག། ཡུདཔ་ཅིག་ཁ་ལས་ཁོ་གི་མགུ་ཏོ་ནང་ལས་དཔལ་རྟ་མགྲིན་གྱི་རྟ་གི་མགུ་ཏོ་ཁོ་གི་སྤྱི་བོ་ལས་སྦེ་བཏོན། ཁོ་གི་རྐངམ་ལགཔ་འདི་ཚུ་ག་ར་ཕར་བརྐྱང་བཅུག་ཞིནམ་ལས་ཁོ་གི་མགུ་ཏོ་གསུམ་ཡོད་མི་ནང་ལས་དཔལ་རྟ་མགྲིན་གྱི་ཡང་མགུ་ཏོ་གསུམ་གསུམ་བཏོན། ཁོ་གི་ལགཔ་དྲུག་ཡོད་མི་ནང་ལས་དཔལ་རྟ་མགྲིན་གྱི་ཡང་ཕྱག་དྲུག་དྲུག་བཏོན། ཁོ་གི་རྐངམ་དྲུག་ཡོད་མི་ནང་ལས་དཔལ་རྟ་མགྲིན་གྱི་ཞབས་དྲུག་དྲུག་བཏོན། གནམ་མེད་ས་མེད་འདྲོག་སི་སི་ཅིག་མཇལཝ་ཙམ་ཅིག་གིས་བལྟ་མ་ཚུགས་པའི་བཟོད་མ་ཚུགས་པའི་གི་སྐུ་གཟུགས་དང་རྒྱན་དང་ཆ་ལུགས་མ་འདྲཝ་མ་འདྲཝ་ལེ་ཤ་ཅིག་ལུ་སྤྲུལ་ཏེ་བཏང་ད་ནུག། དེ་ལས་རྗེ་བཙུན་རྡོ་རྗེ་ཕག་མོ་གིས་ཡང་བདུད་པོ་མ་ཏྲཾ་རུ་ཏྲ་གི་ཨམ་སྲུ་ཀྲོ་དྷི་ཤྭ་རི་མ་འདི་གི་ཆབ་གསང་རྡིབ་བཏང་ས་གི་ཧོ་ཀ་ནང་ལས་ཡར་ད་འཛུལ་ཏེ་ཡུམ་ཀྲོ་དྷི་ཤྭ་རི་མ་གི་མགུ་ཏོ་ལས་རྗེ་བཙུན་རྡོ་རྗེ་ཕག་མོ་གི་དབུ་བཏོན། ཕག་གི་མགུ་ཏོ་འདི་ཚུ་བཏོན། དེ་ལས་སྐུ་གཟུགས་འདི་ཚུ་གིས་རང་དབང་མེད་པར་ཀྲོ་དྷི་ཤྭ་རི་མ་གི་གཟུགས་འདི་ཚུ་ག་ར་དབང་དུ་གྱུར་ཞིནམ་ལས་རྟ་མགྲིན་དང་རྡོ་རྗེ་ཕག་མོ་གཉིས་འདི་ཞལ་སྦྱོར་མཛདཔ་ད་ལུ་དེ་གི་སྐབས་སུ་ལུ་ཁྲོ་བོ་སྨེ་བརྩེགས་ཟེར་མི་འདི་དེ་གི་སྐབས་སུ་ལུ་འཁྲུངས་འཁྲུངསམ་ཨིན་པས། དེ་གི་སྐབས་སུ་ལུ་དཔལ་རྟ་མགྲིན་གྱི་དབུ་ལུ་ཡོད་པའི་རྟ་འདི་གིས་རྟ་གི་སྐད་ཐེངས་པ་དྲུག་རྐྱབ། རྗེ་བཙུན་རྡོ་རྗེ་ཕག་མོ་གི་དབུ་ལུ་ཡོད་པའི་ཕག་གི་སྐད་འདི་གིས་ཐེངས་པ་ལྔ་རྐྱབ། ད་རྒྱུ་མཚན་འདི་ལུ་བརྟེན་ཏེ་གིས་སྦེ་ད་རིས་ནངས་པ་ང་བཅས་ར་ཏེ་ལོ་མཆོད་བཏང་ས་དང་ཏེ་ཆང་མཆོད་གཏོར་ས་ལུ་ཏེ་ཆང་མཆོད་ཆང་ཕུད་འདི་བླ་མ་ལུ་ཕུལ་ཚར་བ་ཅིན་ཏཱའི་ཟེར་ཐོན་ནི་ཡོདཔ་སྨོ་ལགས། ཐེངས་པ་གསུམ་སྦེ་ཐོན་ནི་ཡོད། ཨ་ནི་འདི་རྒྱུ་མཚན་ད་ལྟོ་ང་བཅས་ར་ནཱ་དཔལ་རྟ་མགྲིན་གྱིས་བདུད་པོ་མ་ཏྲཾ་རུ་ཏྲ་བཏུལ་ཞིནམ་ལས་རྟ་གི་སྐད་ཐེངས་པ་གསུམ་རྐྱབ་ནུག་མེན་ན་ལགས། ཨ་ནི་གི་རྟེན་འབྲེལ་གྱི་དབང་གིས་ལྷ་འདྲེ་མི་གསུམ་ག་ར་དབང་དུ་བསྡུ་ནི་གི་དོན་ལུ་ད་རིས་ནངས་པ་ཡང་ང་བཅས་ར་ཆ་ཁྱབ་ཀྱིས་ཏེ་ཕྱག་དང་ཧུ་ཨ་ནི་ག་ཅི་ལོ་ཆང་ཕུད་ཕུལ་བའི་སྐབས་སུ་ལུ་ཏེ་ཕྱག་དང་ཧུ་རྐྱབ་དགོ་མི་འདི་རྒྱུ་མཚན་འདི་ལུ་བརྟེན་ཏེ་གིས་སྦེ་ཨིན་ཟེར་དེ་སྦེ་བཤད་ནི་འདུག་ཟེར་ཞུ་ནི་ཨིན་ལགས། དེ་སྦེ་དཔལ་རྟ་མགྲིན་གྱི་དབུ་ལུ་ཡོད་པའི་རྟ་གི་སྐད་འདི་གིས་ཐེངས་པ་དྲུག། རྗེ་བཙུན་རྡོ་རྗེ་ཕག་མོ་གི་དབུ་ལུ་ཡོད་པའི་ཕག་གི་སྐད་འདི་གིས་ཐེངས་པ་ལྔ་རྐྱབ་ཙམ་ཅིག་གིས་སངས་རྒྱས་འདི་ཚུ་ག་ར་ཡུདཔ་ཐེངས་ཅིག་གི་ནང་འཁོད་ནང་ལུ་ནམ་མཁའ་ལུ་ལྟེམ་ལྟེམ་སྦེ་གང་སྟེ་སངས་རྒྱས་འདི་ཚུ་གི་འཁོར་སྦེ་ཕྱག་ཞུ་མི་ལྷ་ཞི་བ་དང་ལྷ་ཁྲོ་བོ་དང་ལྷ་ཞི་མ་ཁྲོ་ལ་སོགས་པའི་དམག་བསམ་གྱིས་མི་ཁྱབ་པ་ཅིག་ནམ་མཁའ་ལུ་ས་སྨུག་ཕུབ་སྟེ་གིས་འགྱོ་བཟུམ་སྦེ་ལྟེམ་ལྟེམ་སྦེ་གང་སྟེ་གིས་སྦེ་བྱོན་ནུག། དེ་གི་སྐབས་སུ་ལུ་བདུད་པོ་མ་ཏྲཾ་རུ་ཏྲ་འདི་གིས་ཁོ་པ་ལུ་དཔལ་རྟ་མགྲིན་ཞུ་ཞབས་ལུ་བརྟེན་ཏེ་གིས་སྦེ་ན་ཟུག་གིས་བྲོས་ར་མ་ཚུགས་པར་གནམ་མེད་ས་མེད་སྡུག་བསྔལ་མྱོང་སྟེ་དེ་སྦེ་སླབ་ནུག། ཕ་མ་ཧུ་ཆུ་རྟ་ཕ་གཉིས་ཀྱི་རུ་ཏྲ་ཕམ། སངས་རྒྱས་ཀྱི་ནི་བདུད་རྣམས་ཕམ། ཆོས་མ་ཡིན་རྣམས་ཆོས་ཀྱིས་ཕམ། དགེ་འདུན་གྱི་ནི་མུ་སྟེགས་ཕམ། དབང་པོའི་ལྷ་མིན་ཕམ་པར་འགྱུར། ལྷ་མིན་རྣམས་ཀྱི་ཟླ་བ་ཕམ། ནམ་མཁའ་ལྡིང་གི་རྒྱ་མཚོ་ཕམ། མེ་ཡི་ཤིང་རྣམས་ཕམ་པར་འགྱུར། ཆུ་ནི་མེ་ཡང་ཕམ་པར་འགྱུར། རླུང་གི་སྤྲིན་རྣམས་འཐོར་བར་འགྱུར། རྡོ་རྗེ་ཡི་ནི་རིན་ཆེན་ཕུག། མདང་སུམ་རྨི་ལམ་ངན་ནོ་རྗེ། གསོལ་གདམས་ཅི་མཛད་མྱུར་དུ་མཛོད། དེ་གི་དོན་དག་འདི་དཔལ་རྟ་མགྲིན་ཡབ་ཡུམ་གཉིས་ཀྱིས་ང་དྲིལ་བུ་མ་བཀྲམ་རུ་ཏྲ་འདི་དུས་ད་རིས་ཕམ་བཏང་ད་ཡི། དུས་གསུམ་གྱི་སངས་རྒྱས་འདི་ཚུ་ག་ར་གི་བདུད་འདི་ཚུ་ག་ར་ཕམ་བཏང་ད་ཡི། ཆོས་ངོ་མ་མེན་པར་ཆོས་ལོག་པ་སྒྲུབ་མི་ཆ་ཁྱབ་འདི་ཚུ་ག་ར་དམ་པའི་ཆོས་ཀྱིས་ཕམ་བཏང་ད་ཡི། འཕགས་པའི་དགེ་འདུན་འདི་ཚུ་གིས་མུ་སྟེགས་པ་འདི་ཚུ་ཕམ་བཏང་ད་ཡི། ལྷ་ཡི་དབང་པོ་འདི་ཚུ་གིས་ལྷ་མ་ཡིན་འདི་ཚུ་ཕམ་བཏང་ད་ཡི། ལྷ་མ་ཡིན་ཆ་ཁྱབ་ཀྱིས་ཟླ་བ་ཕམ་བཏང་ད་ཡི། ནམ་མཁའ་ལུ་ཡོད་པའི་བྱ་ཁྱུང་འདི་གིས་རྒྱ་མཚོ་ཕམ་བཏང་ད་ཡི། མེ་འདི་གིས་ཤིང་འདི་ཚུ་ག་ར་ཕམ་བཏང་ད་ཡི། ཆུ་གིས་མེ་འདི་ཚུ་ཡང་ག་ར་ཕམ་བཏང་ད་ཡི། རླུང་མ་འདི་ཚུ་གིས་ས་སྨུག་འདི་ཚུ་ག་ར་གཏོར་བཏང་ད་ཡི། ད་མདང་ཕྱི་རུ་ང་ཉལ་བའི་གི་གཉིད་ལམ་འདི་ཡང་ལེགས་ཤོམ་རྩ་དང་སྤུ་ལས་ར་མ་མཐོང་། ད་རིས་གནས་སྟངས་འདི་བཟུམ་ཅིག་གུ་ཐུག་ནི་སྦེ་སྡོད་སྡོདཔ་འོང་ནི་མས། ད་དཔལ་རྟ་མགྲིན་ད་ཁྱོད་ར་ང་ར་བསད་རུང་ཡང་བསད་ད། ད་ག་ཅི་ར་མཛད་ནི་ཡོད་ས་ཅི་རུང་ར་མགྱོགས་པ་སྦེ་ར་མཛད་ད་ཟེར་དེ་སྦེ་ཞུཝ་ད། དྲིལ་བུ་མ་བཀྲམ་རུ་ཏྲ་གི་ཏེ་གཟུགས་ལས་ཐིག་ལེ་ཅིག་ཏེ་རྒྱ་མཚོ་ནང་ལུ་འབབ་ཡར་སོཔ་མས། ཏེ་རྒྱ་མཚོ་འདི་གི་སྦུག་ལས་བྱང་ཆུབ་ཀྱི་དཔག་བསམ་གྱི་ལྗོན་ཤིང་ཟེར་མི་འདི་ཁར་འཁྲུངས་འཁྲུངསམ་ཨིན། དེ་གི་ཤིང་དཔག་བསམ་གྱི་ལྗོན་ཤིང་འདི་གི་རྩ་བ་འདི་ཡང་ཀླུ་ཡི་ཡུལ་ལུ་ཡོད། དེ་ལས་ལོ་འདབ་འདི་ཚུ་ལྷ་མ་ཡིན་གྱི་ཡུལ་ལུ་ཡོད། ཏེ་རྡོག་མ་འབྲས་བུ་འདི་ཚུ་འདི་ལྷ་ཡི་ཡུལ་ལུ་ཡོད་པས། མིང་ཡང་བདུད་རྩི་ཨ་མྲི་ཏ་ཟེར་མི་ཅིག་བཀལ་ད་པས། དེ་ལས་དཔལ་རྟ་མགྲིན་ཡབ་ཡུམ་གཉིས་ཀྱིས་རྒྱུ་བདེ་བ་དང་ལམ་བདེ་བ་དང་འབྲས་བུ་བདེ་ཞིང་བདེ་བ་ཆེན་པོ་ཟེར་མི་གི་སེམས་རྣམ་པ་སྣ་ཚོགས་མཛད་དེ་གི་སྦེ་འབར་བ་གར་དགུ་གི་ཞབས་བྲོ་རྣམ་པ་སྣ་ཚོགས་འཁྲབ་ཞིནམ་ལས་ཆོ་འཕྲུལ་རྣམ་པ་སྣ་ཚོགས་སྟོན་གནང་ནུག། དེ་ལས་གཅིག་ཅིག་བཞག་པ་ཅིན་དམག་རྐྱབ་པའི་གི་སྐབས་སུ་ལུ་མི་བསད། ཤི་སོང་པའི་གི་མི་འདི་གི་ཏེ་གོ་ལ་དང་མཚོན་ཆ་དྲག་ལས་འདི་ཚུ་ག་ར་བཤུབ་ཞིནམ་ལས་རང་གི་གཟུགས་ལུ་བཏགས་ཏེ་གི་སྦེ་ཏེ་དམག་རྒྱལ་ཁ་ཐོབ་ཅི་ཟེར་སླབ་དོ་བཟུམ་སྦེ་དཔལ་རྟ་མགྲིན་ཡབ་ཡུམ་གྱིས་དྲིལ་བུ་མ་བཀྲམ་རུ་ཏྲ་བཏུལ་བའི་གི་སྐབས་སུ་ལུ་དྲིལ་བུ་མ་བཀྲམ་རུ་ཏྲ་ལུ་ཡོད་པའི་ཏེ་ཆས་ལྷམ་པ་བརྒྱད་དང་འབར་བའི་གར་དགུ་གི་གཤོག་པ་ལ་སོགས་པ་འདི་ཚུ་ག་ར་ཡེ་ཤེས་ཀྱི་ཆས་ལུ་སྦེ་བྱིན་གྱིས་བརླབས་གནང་སྟེ་དེ་ལས་དཔལ་རྟ་མགྲིན་ཡབ་ཡུམ་གཉིས་ཆ་ར་ཆོས་ཀྱི་དབྱིངས་ལུ་བྱོན་སོ་ནུག། རྒྱུ་མཚན་འདི་ལུ་བརྟེན་ཞིནམ་ལས་ཏེ་ད་རེས་ནངས་པ་ང་བཅས་ར་འཆམ་རྐྱབ་པའི་གི་སྐབས་སུ་ལུ་ལྷ་ལ་ལུ་ཅིག་ཞལ་གསུམ། ལ་ལུ་ཅིག་གཤོགཔ་ཡོདཔ། ལ་ལུ་ཅིག་ཕུརཔ་ཡོདཔ། ཏེ་ལྷམ་པ་མ་འདྲཝ་མ་འདྲཝ་ལ་ལུ་ཅིག་རྒྱུ་མ་བཟའ། ལ་ལུ་ཅིག་ཏེ་སྦུལ་གྱི་སྐེད་ལ་འདི་ཚུ་གྱོན། ཨ་ནི་སྦེ་ཏེ་ལ་ལུ་ཅིག་ཏེ་སྟག་གི་པགས་པ་འདི་ཚུ་འོག་ལས་དཀྲིས། གླངམོ་ཆེ་གི་གོ་ལ་འདི་ཚུ་གནམ་ལས་དཀྲིས་སྦེ་ཨ་ནི་སྦེ་སྦེ་གི་ལྷ་ལེ་ཤ་ཅིག་ར་མཐོངམ་མས་ག་ཤི་ལ་ལྷ་ཁྲོ་བོ་འདི་ཚུ། ཨ་ནི་འདི་ཚུ་ཏེ་དེ་གི་སྐབས་སུ་ལུ་དཔལ་རྟ་མགྲིན་ཡབ་ཡུམ་གྱིས་ཏེ་དྲིལ་བུ་མ་བཀྲམ་རུ་ཏྲ་གི་མ་རིག་པའི་གི་ཆས་འདི་ཚུ་ག་ར་ལྷ་གི་ཆས་སྦེ་བྱིན་གྱིས་བརླབས་གནངམ་ལུ་བརྟེན་ཏེ་གི་སྦེ་ད་རེས་ནངས་པ་ང་བཅས་ར་ཆ་ཁྱབ་ཀྱིས་ཏེ་ད་ཚུན་ཙམ་ཅིག་སྦེ་མཇལ་ཚུགས་མི་འདི་རྒྱུ་མཚན་འདི་ལུ་བརྟེན་ཏེ་གི་སྦེ་ཨིན་མས་ཟེར་ཞུ་ནི། དེ་ལས་དཔལ་རྟ་མགྲིན་ཡབ་ཡུམ་གཉིས་འདི་བྱོན་ཚར་བའི་གི་བསྟུན་མ་ལུ་དོ་རུང་དྲིལ་བུ་མ་བཀྲམ་རུ་ཏྲ་འདི་གིས་ཉན་མ་བཏུབ་པས་ལགས། དོ་རུང་ཡར་ལོང་ཞིནམ་ལས་ཨ་རྟག་ག་ཨིནམ་སྦེ་ལོག་ཡར་སོ་ནུག། དེ་གི་སྐབས་སུ་ལུ་དཔལ་ཕྱག་ན་རྡོ་རྗེ་གི་སྤྲུལ་པ་བསམ་གྱིས་མི་ཁྱབ་པ་འདྲོག་སི་སི་སྤྲུལ་ཞིནམ་ལས་དྲིལ་བུ་མ་བཀྲམ་རུ་ཏྲ་འབད་ས་ལུ་ཕེབས་ནུག། དེ་གི་སྐབས་སུ་ལུ་དྲིལ་བུ་མ་བཀྲམ་རུ་ཏྲ་གིས་ཡང་ཁོ་གིས་ཡང་སྤྲུལ་པ་ལེ་ཤ་ཅིག་ར་སྟོན་ནུག། དེ་ཡང་ག་དེ་སྦེ་སྟོན་ནུག་གོ་ཟེར་བ་ཅིན་དྲིལ་བུ་མ་བཀྲམ་རུ་ཏྲ་འདི་གིས་ཡང་ཁོ་ར་གི་གཟུགས་འདི་སྦོམ་ཤོས་རིའི་རྒྱལ་པོ་རི་རབ་བ་སྦོམ། མགུ་ཏོ་འདི་དགུ་ཡོདཔ་སྦེ་ལགཔ་འདི་18ཡོདཔ་སྦེ་གནམ་མེད་ས་མེད་འདྲོག་སི་སི་ཅིག་སྤྲུལ་ད་པས་ཟེར། ང་བཅས་ར་ཆ་ཁྱབ་ཏེ་ཝའི་ཁོ་སྡིག་པ་བསགས་མི་ཅིག་ཨིན་མས། ཁོ་གིས་དེ་སྦེ་སྤྲུལ་པ་སྟོན་ཚུགསཔ་ཨིན་ན་ཟེར་བ་ཅིན་དེ་སྦེ་མེན་ཟེར། སྡིག་པའི་གི་འབྲས་བུ་རྣམ་སྨིན་འདི་ཚུ་གིས་ཡང་དེ་སྦེ་སྤྲུལ་ཚུགསཔ་ཨིན། དྲིལ་བུ་མ་བཀྲམ་རུ་ཏྲ་འདི་ཧེ་མ་དགེ་བ་རྣམ་པ་སྣ་ཚོགས་ཅིག་བསགས་དགེ་བའི་གི་བྱང་ཆུབ་སེམས་དཔའ་ཐོབ་ཐོབ་ཅིག་ཨིན་པས། ཏེ་ལོག་བསྟུན་མ་ཁོ་གི་ལོག་ལྟ་སྐྱེ་བ་ལུ་བརྟེན་ཏེ་གི་སྦེ་ཏེ་དྲིལ་བུ་མ་བཀྲམ་རུ་ཏྲ་ལུ་སྐྱེས་ནུག། དེ་འབདཝ་ལུ་བརྟེན་ཏེ་གི་སྦེ་དུས་གསུམ་གྱི་སངས་རྒྱས་འདི་ཚུ་ཡང་ཁོ་བཏུལ་ནི་ལཱ་ཁག་ཡོདཔ་ཨིན། ཏེ་ང་བཅས་ར་ལྷ་དང་བཅས་པའི་གི་འཇིག་རྟེན་ཆ་ཁྱབ་ཀྱིས་ད་ཁོ་ལུ་འབད་ཚུགས་ནི་དེ་ག་ཏེ་ལཱ་ཁག་ཚུགས་ནི་ད་ར་ཁེ་མི་ཚུགས། དེ་ལས་དཔལ་ཕྱག་ན་རྡོ་རྗེ་གིས་ཡང་བདུད་པོ་མ་ཏྲམ་རུ་ཏྲ་བ་ལྷག་པའི་གི་སྤྲུལ་པའི་གི་རྫུ་འཕྲུལ་ལེ་ཤ་ཅིག་ར་སྟོན་ཏེ་དབུ་དགུ་ཕྱག་18་ཡོད་པའི་གི་སྤྲུལ་པ་བསམ་གྱིས་མི་ཁྱབ་པ་ནམ་མཁའ་ལུ་ཁབ་བཙུགས་སའི་གི་ས་གོ་ཡང་མེད་པའི་སྤྲུལ་པ་བསམ་གྱིས་མི་ཁྱབ་པ་སྤྲུལ་ཏེ་གི་སྦེ་བདུད་པོ་མ་ཏྲམ་རུ་ཏྲ་བཏུལ་ནི་གི་ཐབས་རྣམ་པ་སྣ་ཚོགས་མཛད་གནང་ནུག། དེ་ལས་བདུད་པོ་མ་ཏྲམ་རུ་ཏྲ་གི་གཟུགས་ལུ་དཔལ་ཕྱག་ན་རྡོ་རྗེ་གིས་དུས་གསུམ་སངས་རྒྱས་འདི་ཚུ་ག་ར་བཞུགས་སའི་གི་ཕོ་བྲང་བཞེངས་ཏེ་གི་སྦེ་ཕོ་བྲང་འདི་གི་ནང་ན་ལུ་དུས་གསུམ་སངས་རྒྱས་འདི་ཚུ་བཞུགས་བཅུག་ནུག། འདི་གི་སྐབས་སུ་ལུ་བདུད་པོ་མ་ཏྲམ་རུ་ཏྲ་འདི་གནམ་མེད་ས་མེད་ན་ཟུག་གིས་འདྲེན་མ་ཚུགས་པར་དེ་སྦེ་སླབ་ནུག། ཕྱོགས་བཅུར་གནས་པའི་འཁོར་རྣམས་རྒྱུག། ཐོད་མཁར་སྒོ་འགྲམ་གཡས་གཡོན་ནས། ཟ་ཞིང་ར་བའི་ནགས་ཚལ་ནས། གནོད་སྦྱིན་སྲིན་པོ་འབྱུང་པོའི་གཟུགས། བྱེ་བ་སྟོང་ཕྲག་བརྒྱ་བཞི་པའི། རིམ་གྱིས་མྱུར་བ་ད་ལྟ་རིམ། འཁོར་ནི་ཡུལ་ནི་24ཡི། རུ་ཏྲའི་ཕྱག་མཚན་བྱེ་བ་དུང་ཕྱུར་མ། གཅིག་གིས་བཀའ་ཉན་ཕོ་ཉ་སྔགས་པའི་འཁོར། དཔག་ཏུ་མེད་པ་ཕྱོགས་མཚམས་ཐམས་ཅད་ནས། བར་སྣང་ས་གཞི་ཀུན་འཁྲིགས་སོ་སྒྲ་སྒྲོག། ཨོམ་ཅིག་རུ་ལུ་རུ་ལུའི་སྒྲ་སྒྲོགས་ཤིག། ལག་གི་མཚོན་ཆ་ཀུན་གྱིས་དུས་གཅིག་འཇོག། དེ་གི་དོན་དག་འདི། ཤར་ལྷོ་ནུབ་བྱང་དང་ཕྱོགས་བཞི་མཚམས་བརྒྱད་ནང་ལས་ཕར་ཡོད་པའི་ངེ་གི་འཁོར་འདི་ཚུ་ག་ར་ཤོག་ཤིག། ངེ་གི་ཕོ་བྲང་འདི་གི་སྒོ་ཁ་ལུ་ཡོད་པའི་ད་མཐའ་འཁོར་ལུ་ཕར་ཡོད་མི་འཁོར་འདི་ཚུ་ག་ར་ཤོག་ཤིག། ནགས་ཚལ་ནང་ལུ་ཕར་ཡོད་པའི་ངེ་གི་འཁོར་འདི་ཚུ་ག་ར་ཤོག་ཤིག། གནོད་སྦྱིན་སྲིན་པོ་འདྲེ་བདུད་རྒྱལཔོ་ལ་སོགས་པ་ངེ་གི་འཁོར་ལུ་འགྱུར་མི་དུང་ཕྱུར་དུང་ཕྱུར་སྦེ་ཡོད་མི་འདི་ཚུ་ག་ར་ཤོག་ཤིག། ད་འདི་ཚུ་ལུ་རན་ཅི། ངེ་གི་ཁོང་ར་ཁྱེད་ཆ་ཁྱབ་ཀྱིས་ཏེ་ང་གིས་སླབ་མི་འདི་ཉན་ཤིག། ད་ལྟོ་ར་དུས་ཅི་ཐེངས་པ་གཅིག་གུ་སྦེ་ང་ལུ་གནོད་པ་བཀལ་མི་འདི་བསད་ཤིག་ཟེར་དེ་སྦེ་ཁོང་གིས་བདུད་པོ་མ་ཏྲམ་རུ་ཏྲ་གིས་དེ་སྦེ་སླབ་ད་ལུ་ཏེ་བདུད་པོ་མ་ཏྲམ་རུ་ཏྲ་ལུ་དེ་གི་སྐབས་ལུ་ཁོ་ར་གི་འཁོར་ཆ་ཁྱབ་ཀྱི་ཡང་འཁོར་ཆ་ཁྱབ་ཀྱི་གྲལ་ཁ་ལས་ཉན་མི་ཕུད་རྡོག་ཅིག་ཡང་མིན་འདུག། བདུད་པོ་མ་ཏྲམ་རུ་ཏྲ་གི་འཁོར་འདི་ཚུ་ག་ར་ད་ཅི་དཔལ་རྟ་མགྲིན་གྱི་གོང་ལས་བཛྲ་ཧེ་རུ་ཀ་ཟེར་གསུངམ་ཅིག། ཏེ་བཅོམ་ལྡན་འདས་བཛྲ་ཧེ་རུ་ཀ་ཅིག་འཁྲུངས་ནུག་ག་ཤིག། ཨ་ནི་གི་འཁོར་སྦེ་ཡར་སོངམ་ལས་བརྟེན་ཏེ་གི་སྦེ་བདུད་པོ་མ་ཏྲམ་རུ་ཏྲ་ལུ་ཏེ་ཉན་མི་ཕུད་རྡོག་ཅིག་ཡང་མིན་འདུག། ག་ར་ཏེ་བཛྲ་ཧེ་རུ་ཀ་གི་འཁོར་ལུ་སྦེ་ཡར་སོང་ནུག། དེ་ལས་བཅོམ་ལྡན་འདས་དཔལ་ཕྱག་ན་རྡོ་རྗེ་གིས་སྤྲུལ་པའི་གི་ཁྲོ་བོ་བཅུ་ལུ་ཕུརཔ་རེ་རེ་བྱིན་ཞིནམ་ལས་ད་འབདན་བདུད་པོ་མ་ཏྲམ་རུ་ཏྲ་དང་ཁོ་གི་འཁོར་ལུ་ཡོད་མི་འདི་ཚུ་ག་ར་བསྒྲལ་བཏང་ད་ཤིག་ཟེར་དེ་སྦེ་མངའ་གསོལ་ཏེ་གི་སྦེ་བཀའ་གནང་ནུག། དེ་གི་སྐབས་སུ་ལུ་དཔལ་རྟ་མགྲིན་ཡང་ལོག་བྱོན་ཞིནམ་ལས་ནམ་མཁའ་ལས་སྟག་གི་སྐད་ཐེངས་པ་གསུམ་རྐྱབ་ཙམ་ཅིག་གིས་བདུད་པོ་མ་ཏྲམ་རུ་ཏྲ་གི་དམག་གི་དཔུང་འདི་ཚུ་ག་ར་རང་དབང་མེད་པར་ཏེ་བདུད་པོ་མ་ཏྲམ་རུ་ཏྲ་གི་མཐའ་འཁོར་ལུ་ལྷོད་ནུག། དེ་གི་སྐབས་སུ་ལུ་བདུད་པོ་མ་ཏྲམ་རུ་ཏྲ་དང་ཁོ་གི་འཁོར་ལུ་གཏོགས་ཚད་ཅིག་ག་ར་ག་ནི་ཡང་འབད་སའི་གི་དབང་མ་ཐོབ་པར་ཁོང་ར་ལུ་ཡོད་པའི་གི་ཁོང་ར་ལུ་གི་དབང་བའི་གི་ཡུལ་དང་ཁོང་ར་གི་གཟུགས་ལུ་གི་མི་གི་རྒྱན་ཆ་ཁོང་ར་གི་སྲོག་གི་སྙིང་པོ་འདི་ཚུ་ཡང་དཔལ་ཕྱག་ན་རྡོ་རྗེ་དང་དཔལ་རྟ་མགྲིན་གཉིས་ལུ་ཕུལ་ཤིག། ཕུལ་ཏེ་གི་སྦེ་ཕྱག་འཚལ་ཏེ་དེ་སྦེ་ཞུ་ནུག། སངས་རྒྱས་སྤྱི་ཡུལ་ཁྱོད་ལ་ཕྱག་འཚལ་ལོ། རྣམ་སྨིན་སྐྱེད་མཛད་ཁྱོད་ལ་ཕྱག་འཚལ་ལོ། བདག་གི་ལས་ཀྱི་འབྲས་བུ་ཡོད་གྱུར་ཅིང་། སྔ་མ་གང་བྱས་འདི་ལ་སྨིན་འདི་ལྟོས། ཕྱི་མ་དགའ་སྤྲོ་ད་ལྟའི་ལས་ཀྱིས་བྱེད། ལས་ནི་ལུས་དང་གྲིབ་མ་བཞིན་དུ་འགྲོགས། རང་གིས་བྱས་པ་རང་གིས་མྱོང་བ་ཡིན། ཡིད་ཆེས་དགེ་བྱས་ལས་དབང་བཅོས་སུ་མེད། ལས་ཀྱིས་མནར་བའི་སྐྱེ་བོ་བདག་འདྲ་རྣམས། ལུས་འདི་དོན་དུ་འབུལ་བས་བཞེས་སུ་གསོལ། འདི་གི་དོན་དག་འདི། དཔལ་ཕྱག་ན་རྡོ་རྗེ་དང་དཔལ་རྟ་མགྲིན་ཁྱེད་གཉིས་སངས་རྒྱས་སྐུ་དངོས་ཨིནམ་ང་གིས་མ་ཤེས། ད་ཁྱེད་གཉིས་ལུ་ཏེ་ང་གིས་ཕྱག་འཚལ་ནི་ཨིན། སྡིག་པ་བསགས་པའི་གི་རྣམ་སྨིན་འདི་ཚུ་ང་བཅས་ཀྱི་ལུས་ཀྱི་ཐོག་ཁ་ལུ་མྱོང་བཅུག་མི་ཏེ་དཔལ་རྟ་མགྲིན་དང་ཕྱག་ན་རྡོ་རྗེ་ཁྱེད་གཉིས་ལུ་ཕྱག་འཚལ་ནི་ཨིན། ད་ལྟོ་ང་གིས་སྡུག་བསྔལ་འདི་བཟུམ་ཅིག་མྱོང་མི་འདི་ང་ར་གིས་ཚེ་སྔོན་མ་ལས་ཅིག་བསགས་བསགསཔ་ཅིག་ཡོད་ར་ཡོདཔ་མས། ཏེ་ཧེ་མ་ག་ཅི་འབད་ཅི་ག་དེ་ལུ་བརྟེན་ཏེ་གི་སྦེ་ཚེ་ད་རེས་ང་ར་གི་གཟུགས་ལུ་མྱོང་དགོ་པས། ད་མཇུག་ཕྱི་མ་ག་ཏེ་འགྱོ་ནི་ཨིན་ན། ཏེ་ད་ལྟོ་ང་ར་གི་སྡོད་པའི་སྐབས་ཀྱི་ཏེ་ལས་འདི་ཚུ་ར་ལས་སྦེ་ཏེ་ང་གི་སྡོད་པའི་སྐབས་ལུ་སྡིག་པ་རྣམ་པ་སྣ་ཚོགས་ཅིག་བསམ་གྱིས་མི་ཁྱབ་པ་ཅིག་འབད་ད་ཡི། ཏེ་ལས་འདི་འདི་ཡང་བཀོ་བཞག་ནི་མེན་པར་ང་བཅས་ར་ག་ཏེ་ར་འགྱོ་སྟེ་གི་སྦེ་ཟེར་ཅི་རུང་ང་བཅས་ར་གི་གཟུགས་ཀྱི་གྲིབ་མ་བཟུམ་སྦེ་ར་འོང་ནི་ཨིན་པས། ང་ར་གིས་བསགས་བསགས་པའི་གི་ལས་ཨིན་པ་ལུ་བརྟེན་ཏེ་གི་སྦེ་ཏེ་ང་ར་གིས་ར་མྱོང་དགོ་པས། སེམས་ཁོ་ཐག་ཆོད་དེ་གི་སྦེ་ བློ་ལུ་འགྱོད་པ་སྐྱེས་ཏེ་གི་ར་འབད་རུང་བསགས་པའི་གི་ལས་འདི་བཅོ་ཁ་རྐྱབ་ནི་གི་དབང་ཚད་འདི་མ་པ་ལས་ར་མིན་འདུག། ད་ལས་ཀྱི་སྡུག་བསྔལ་མྱོང་བའི་གི་སེམས་ཅན་ང་བཟུམ་ཅིག་འཇིག་རྟེན་འདི་ནང་ལུ་ག་ཡང་བྱུང་མ་བཅུག། ད་ངེ་གི་གཟུགས་འདི་ད་ཁྱེད་ཁྲོ་བོ་གཉིས་ཀྱིས་ཏེ་བདེན་པའི་ཕུལ་ནི་ཨིན། ད་བཞེས་ཏེ་གི་སྦེ་བཀའ་དྲིན་བསྐྱང་གནང་ཟེར་དེ་སྦེ་སྙིང་ཐག་པའི་སྒོ་ལས་དད་པ་མོས་གུས་བསྐྱེད། བློ་འགྱོད་བསྐྱེད་དེ་གི་སྦེ་དཔལ་རྟ་མགྲིན་དང་དཔལ་ཕྱག་ན་རྡོ་རྗེ་ལུ་ཁོ་རའི་གི་གཟུགས་འདི་ར་ཏེ་བདེན་པའི་ཕུལ་བཏང་ད་འདུག། རྒྱུ་མཚན་འདི་ལུ་བརྟེན་ཞིནམ་ན་ང་བཅས་ར་ལྷ་ཁྲོ་བོ་འདི་ཚུ་གི་ཞབས་ཀྱི་འོག་ལུ་ཏེ་མི་གི་པགས་ཀོ་དང་དེ་ལས་སེམས་ཅན་འདི་ཚུ་གི་གཟུགས་མི་གི་གཟུགས་འདི་ཚུ་ཡོད་དགོ་པའི་རྒྱུ་མཚན་འདི་ལུ་བརྟེན་ཏེ་གི་སྦེ་བྱུང་བྱུངམ་ཨིན་པས། འདི་གི་སྐབས་སུ་ལུ་བདུད་པོ་མ་ཏྲཾ་རུ་ཏྲ་གི་འཁོར་དང་འབངས་འདི་ཚུ་གིས་དེ་སྦེ་ཞུ་ནུག། ད་ང་བཅས་ཆ་ཁྱབ་སྦུག་ན་ལུ་སྡོད་པའི་གི་སྐྱེ་བོ་མེད། ཨིན་དེ་གི་ར་འབད་རུང་ང་བཅས་ཆ་ཁྱབ་དཔལ་ཕྱག་ན་རྡོ་རྗེ་དང་རྟ་མགྲིན་ཁྱེད་ཀྱི་དཀྱིལ་འཁོར་གྱི་མཐའ་མ་ལུ་ཡང་ང་བཅས་ཆ་ཁྱབ་བཞག་སྟེ་གི་སྦེ་བཀའ་དྲིན་བསྐྱང་གནང་། ང་བཅས་ཀྱི་ཕུད་འདི་ཚུ་བཟའ་བའི་གི་དབང་ཚད་མེད། དཔལ་ཕྱག་ན་རྡོ་རྗེ་དང་རྟ་མགྲིན་ཁྱེད་གཉིས་ཀྱིས་ག་ཅི་ར་བཞེས་ཏེ་གི་སྦེ་ས་ཅི་རུང་དེ་གི་ལྷག་མ་འདི་ཚུ་ང་བཅས་ལུ་གནང་ནི་ཡོདཔ་ཅིག་སྦེ་ར་མཛད་དགོ། ད་དུས་ད་རིས་ལས་འགོ་བཟུང་སྟེ་གི་སྦེ་དཔལ་རྟ་མགྲིན་དང་ཕྱག་ན་རྡོ་རྗེ་ཁྱེད་གཉིས་ཀྱི་ད་བཀའ་གི་འབངས་སྦེ་ང་བཅས་ཆ་ཁྱབ་ཀྱིས་སྒྲུབ་ནི་ཨིན། ང་བཅས་ཆ་ཁྱབ་ཀྱིས་ཁྱེད་ཀྱི་བཀའ་འདི་བཅག་ར་མི་བཅག། བཀའ་ག་གནང་མི་འདི་ང་བཅས་ཆ་ཁྱབ་ཀྱིས་སྒྲུབ་ནི་ཨིན། ད་ང་བཅས་ཆ་ཁྱབ་ཀྱིས་དེ་སྦེ་ཕྱག་ཞུ་ནི་སྦེ་དམ་བཅའ་ཕུལ་ནི་ཨིན་ཟེར་དེ་སྦེ་མནའ་འདི་ཚུ་བསྐྱལ་འདུག། དེ་ལས་དཔལ་གསང་བའི་བདག་པོ་ཕྱག་ན་རྡོ་རྗེ་གིས་ཕྱག་མཚན་ཁ་ཊྭཱཾ་ག་སེར་གསུམ་འདི་གིས་བདུད་པོ་མ་ཏྲཾ་རུ་ཏྲ་གངས་སྐྱེས་སྦེ་སྡོད་པའི་གི་ཕོཝ་ལུ་བཙུགས་ཞིནམ་སྦེ་བསྒྲལ་བཏང་ད་འདུག། ད་ང་བཅས་ར་ཆ་ཁྱབ་ཀྱི་གཟུགས་ཁ་ལུ་ལྕང་རྩེ་ཅིག་རེ་དཔའ་རྟགས་ཅིག་རྐྱབ། གཞན་མི་གིས་མདའ་ཅིག་རྐྱབ་ད་པ་ཅིན་གནམ་མེད་ས་མེད་ཚ་འོང་སྨོ་ལགས། དེ་གིས་ཧེང་སྐལ་ར་ཁམས་གསུམ་འཁོར་བ་འདི་ནང་ལུ་བག་ཆགས་སྦེ་ལུས། ཤིཝ་ད་ལུ་འཁོར་བར་འཁོར། ཏེ་སྟབས་མ་བདེཝ་ལེ་ཤ་ཅིག་ར་ཐོན་མས་ལགས། ད་ལྷ་ཁྲོ་བོ་འདི་ཚུ་གིས་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་གིས་ཐུགས་སྙིང་རྗེ་གི་སྒོ་ལས་སྦེ་སེམས་ཅན་འདི་ཚུ་དམ་བཏང་མི་འདི་ཏེ་ཕན་པ་བསམ་གྱིས་མི་ཁྱབ་པ་ཅིག་ཡོད་པས་ཟེར་མས། ག་དེ་སྦེ་ཡོད་གོ་ཟེར་བ་ཅིན། དཔལ་ཕྱག་ན་རྡོ་རྗེ་གིས་བདུད་པོ་མ་ཏྲཾ་རུ་ཏྲ་འདི་གངས་སྐྱེས་སྦེ་བཞག་པའི་གི་ཁ་ཊྭཱཾ་རྩེ་གསུམ་པ་འདི་གིས་བསྒྲལ་བཏངམ་ད་ལུ་བདུད་པོ་མ་ཏྲཾ་རུ་ཏྲ་འདི་ན་ཟུག་ཆུང་ཀུ་ཅིག་ཡང་མ་རྐྱབ། ཚ་ཤུགས་ཆུང་ཀུ་ཅིག་ཡང་མ་རྐྱབ། ཁོ་གི་ལུས་ངག་ཡིད་གསུམ་གྱི་ལས་ག་ཅི་ར་བསགས་ཅི་ག། ཁོ་གི་སེམས་ལུ་ཉོན་མོངས་པ་ག་ཅི་ཅིག་ར་ཡོད་ག། སྡིག་པ་དང་སྒྲིབ་པ་ག་ཅི་འདུག། ཨ་ནི་འདི་ཚུ་ཐེངས་པ་གཅིག་གུ་ར་ཧིང་སངས་ས་བཟོ་བཏང་ད་པས། ཏེ་ང་བཅས་ཆ་ཁྱབ་ཀྱིས་ག་དེ་འབད་ཚུགས་ནི་སྨོ་ཤིག་ལགས། དེ་སྦེ་ལགས། ཏེ་སེམས་ཅན་འདི་ཚུ་དམ་བཏགས་དགོ་པ་ཅིན་ལུ། བདུད་འདི་ཚུ་དམ་བཏགས་དགོ་པ་ཅིན་ལུ། དེ་བཟུམ་གྱི་ནུས་པ་བྱིན་ཚུགསཔ་ཅིག་དགོ་པས། ན་ཟུག་རྐྱབ་བྱིན་ནི་གི་ནུས་པ་མེན་པར་ཞིན་ན་གཟུགས་ལུས་ངག་ཡིད་གསུམ་གྱིས་བསགས་པའི་གི་ལས་སྡིག་སྒྲིབ་འདི་ཚུ་ག་ར་ཐེངས་པ་གཅིག་གུ་སྦྱང་ཚུགས་པའི་ནུས་པ་ཅིག་དགོ་པས། དེ་ལས་དཔལ་གསང་བའི་བདག་པོ་ཕྱག་ན་རྡོ་རྗེ་གིས་བདུད་པོ་མ་ཏྲཾ་རུ་ཏྲ་གི་རྣམ་ཤེས་འདི་བཀུག་ཞིན་ན་དབང་བསྐུར། དམ་ཚིག་འདི་ཚུ་བསྒྲགས་ཏེ་གིས་དམ་ཚིག་གི་ཆུ་འདི་ཚུ་འཐུང་བཅུག། བདུད་པོ་མ་ཏྲཾ་རུ་ཏྲ་གི་ལུས་ངག་ཡིད་གསུམ་འདི་ཚུ་ག་ར་བྱིན་གྱིས་བརླབས་ཏེ་སྤྱི་བོ་མགྲིན་པ་སྙིང་ག་ཨ་ནི་གསུམ་ལུ་དམ་ཚིག་གི་རྡོ་རྗེ་བཞག་སྟེ་གིས་སྦེ་དུས་ད་རིས་ལས་འགོ་བཟུང་སྟེ་གིས་སྦེ་ད་མ་ཏྲཾ་རུ་ཏྲ་ཁྱོད་སངས་རྒྱས་ཀྱི་བསྟན་པ་སྲུང་མི་གི་ཏེ་ཆོས་སྐྱོང་ཨིན་སྨ་རེ་ཟེར། མིང་ཡང་ལེགས་ལྡན་ནག་པོ་ཟེར་དེ་སྦེ་སླབ་ནི་ཨིན་ཟེར། དབང་གནང་། སངས་རྒྱས་ཀྱི་བསྟན་པ་སྲུང་ནི་གི་ཏེ་གཉེར་ཁ་གཏད་དེ་གིས་སྦེ་གནང་ནུག། ཏེ་གསང་བའི་གི་མཚན་འདི་མ་ཧཱ་ཀཱ་ལ་ཟེར་བཏགས་ཏེ་གིས་སྦེ་གསང་སྔགས་རྡོ་རྗེ་ཐེག་པའི་གི་གྲལ་ལུ་བཀོད་གནང་བཞག་ནུག། འདི་གིས་མ་ཚད་དཔལ་ཕྱག་ན་རྡོ་རྗེ་གིས་ད་མ་ཏྲཾ་རུ་ཏྲ་ཁྱོད་མ་འོངས་པ་ནང་ལུ་འཇིག་རྟེན་གྱི་ཁམས་བཀོད་པ་ལྷུན་གྲུབ་ཟེར་མི་ཅིག་འབྱུང་། ཨ་ནི་ནང་ལུ་སངས་རྒྱས་ཐལ་བའི་དབང་པོ་ཟེར་མི་ནང་ལུ་སངས་རྒྱས་འོང་སྨ་རེ་ཟེར་དེ་སྦེ་ལུང་བསྟན་ཡང་གནང་ནུག། དེ་ལས་བདུད་པོ་མ་ཏྲཾ་རུ་ཏྲ་ཤི་སོང་བའི་གི་ཕུངམ་གངས་སྐྱེས་སྦེ་འགྱེལ་ཏེ་ཡོད་མི་འདི་དཔལ་གསང་བའི་བདག་པོ་ཕྱག་ན་རྡོ་རྗེ་གིས་ཕུངམ་འདི་གི་མགུ་ཏོ་ལྷོ་དང་ནུབ་ལུ་བསྟན། རྐངམ་འདི་བྱང་དང་ཤར་གྱི་བར་ལུ་བསྟན་ཏེ་གིས་སྦེ་ལྷོ་ཕྱོགས་འཛམ་བུ་གླིང་དུ་བཀོ་བཏང་ད་པས་ཟེར། བཀོ་བཏང་སྟེ་གིས་སྦེ་བདུད་པོ་མ་ཏྲཾ་རུ་ཏྲ་གི་གཟུགས་འདི་ས་གཞི་ལུ་འགྱུར་འགྱུརཝ་ཨིན་མས། དེ་ཡང་ག་ཏེ་ར་འབད་ནུག་ག་ཟེར་བ་ཅིན་ དེ་ཡང་བདུད་པོ་མ་ཏྲཾ་རུ་ཏྲ་གི་མགུ་ཏོ་འདི་ལྷོ་ཕྱོགས་འཛམ་བུ་གླིང་ལུ་བུད་དེ་གི་སྦེ་སིངྒ་ལའི་ཡུལ་ཟེར་མི་ལུ་ཆགས་ཅི་པས་ཟེར། ད་རེས་ནངས་པ་ལུ་འབད་བ་ཅིན་ཤྲི་ལང་ཀ་ཟེར་མི་འདི་ཨིན་པས། ཨ་ནི་ཤྲི་ལང་ཀ་འདི་བདུད་པོ་མ་ཏྲཾ་རུ་ཏྲ་གི་མགུ་ཏོ་འདི་ཏེ་ལྷོ་ཕྱོགས་འཛམ་བུ་གླིང་ལུ་བུདཔ་ད་ལུ་ད་རེས་ནངས་པ་ཏེ་སིངྒ་ལའི་ཡུལ་ཟེར་ཤྲི་ལང་ཀ་ཟེར་མི་གི་ས་གཞི་ལུ་འགྱུར་སོཔ་ཨིན་པས། དེ་ལས་བདུད་པོ་མ་ཏྲཾ་རུ་ཏྲ་གི་ལགཔ་གཡསཔ་འདི་ལྷོ་ཕྱོགས་འཛམ་བུ་གླིང་ལུ་བུདཔ་ད་ལུ་ཐོ་གར་ཡུལ་ཟེར་སླབ་ཨིན་པས། ཨ་ནི་འདི་ལུ་འགྱུར་སོ་པས་ཟེར། བདུད་པོ་མ་ཏྲཾ་རུ་ཏྲ་གི་ལགཔ་གཡོནམ་འདི་ལྷོ་ཕྱོགས་འཛམ་བུ་གླིང་ལུ་བུད་པའི་གི་སྐབས་སུ་ལུ་ཏེ་ལི་ཡུལ་ཟེར་མི་ལུ་ཆགས་ཅི་པས་ཟེར། ད་ཏེ་ད་རེས་ནངས་པ་འབད་བ་ཅིན་ད་ཡར་བོད་ཡུལ་དབུས་ཀྱི་མངའ་སྡེ་ཅིག་ཨིན་པས། ཁོ་ཐང་ཟེར་སླབ་ཨིན་པས། ཨ་ནི་ལུ་འགྱུར་སོཔ་ཨིན། བདུད་པོ་མ་ཏྲཾ་རུ་ཏྲ་གི་རྐངམ་གཡསཔ་འདི་ལྷོ་ཕྱོགས་འཛམ་བུ་གླིང་ལུ་བུདཔ་ད་ལུ་ད་རེས་ནངས་པ་བལ་ཡུལ་ནེ་པཱལ་ཟེར་མི་འདི་ལུ་འགྱུར་སོཔ་ཨིན། བདུད་པོ་མ་ཏྲཾ་རུ་ཏྲ་གི་ཏེ་རྐངམ་གཡོནམ་འདི་ལྷོ་ཕྱོགས་འཛམ་བུ་གླིང་ལུ་བུདཔ་ད་ལུ་ཏེ་ད་རེས་ནངས་པ་ཁ་ཆེ་ཀཱཤ་མིར་ཟེར་མི་འདི་ལུ་འདི་གི་ཡུལ་ལུ་འགྱུར་སོཔ་ཨིན་ཟེར། བདུད་པོ་མ་ཏྲཾ་རུ་ཏྲ་གི་ནང་ཁྲོལ་ལྷོ་ཕྱོགས་འཛམ་བུ་གླིང་ལུ་བུད་སོཔ་ལས་བརྟེན་ཏེ་གི་སྦེ་ཏེ་ད་རེས་ནངས་པ་ཏེ་ང་བཅས་ར་བང་ག་ལ་ཟེར་སླབ་མས། ཟ་ཧོར་གྱི་རྒྱལ་ཁམས་ཟེར། ཨ་ནི་བང་ག་ལའི་གི་ཡུལ་ལུ་འགྱུར་སོཔ་ཨིན་ཟེར། བདུད་པོ་མ་ཏྲཾ་རུ་ཏྲ་གི་ཏེ་དོན་ཧིང་འདི་ལྷོ་ཕྱོགས་འཛམ་བུ་གླིང་ལུ་བུད་པའི་གི་སྐབས་སུ་ལུ་ཏེ་ད་རེས་ནངས་པ་ཨུ་དི་ཡ་ན་ཟེར་སླབ་ཨིན་པས། ཨུ་རྒྱན་གྱི་ཡུལ་ཨ་ནི་ལུ་ཏེ་ཆགས་ཆགསཔ་ཨིན་ཟེར། ཏེ་བདུད་པོ་མ་ཏྲཾ་རུ་ཏྲ་གི་ཏེ་ད་ཕལ་སྐད་ནང་ཞུ་བ་ཅིན་ཏེ་ད་ཁོ་གི་ཏེ་ཕོ་མཚན་བཟུམ་ཅིག་ལུ་ཨིན་པས་ལགས། ཏེ་ཨ་ནི་བུད་སོཔ་ལས་བརྟེན་ཏེ་གི་སྦེ་ཏེ་ད་རེས་ནངས་པ་མ་ག་དྷ་ཟེར་མི་གི་རྒྱ་གར་གྱི་ཡུལ་ལུ་འགྱུར་སོཔ་ཨིན་ཟེར། ཨ་ནི་ལུ་ཏེ་ཡུལ་ཆེན་པོ་བརྒྱད་ཟེར་དེ་སྦེ་ཞུཝ་ཨིན་པས་ལགས། ད་ཨ་ནེམ་ཅིག་འདི་གིས་བླ་མ་ཨོ་རྒྱན་གུ་རུ་པདྨ་འབྱུང་གནས་ཀྱི་སྐྱེས་རབས་རྣམ་ཐར་ལས་དཔལ་རྟ་མགྲིན་ཡབ་ཡུམ་དང་དཔལ་གསང་བའི་བདག་པོ་ཕྱག་ན་རྡོ་རྗེ་གིས་བདུད་པོ་མ་ཏྲཾ་རུ་ཏྲ་བཏུལ་བའི་གི་ལེའུ་དྲུག་པ་ཨིན་ཟེར་དེ་སྦེ་ཞུ་ནི།